དེ་ཚུ་གི་འཕྲོ་མཐུད་ད་དེ་ཚུ་ཏེ་ད་སེང་ལྕམ་གྱི་སྒར་ནང་སོང་། དེ་ལས་ཏེ་མ་ཎི་གི་ལོ་རྒྱུས་འདི་ཚུ་ཡར་ཏེ་འབད་འབད་ད་ནི་བཞག་ཡི་སྨོ་ལགས། ད་ག་དེ་སྦེ་ཨིན་རུང་མོ་གིས་ཡར་ལུ་ད་ཏེ་སྒར་ནང་སྡོད་མི་འདི་ཚུ་གིས་ཏེ་བློ་འདི་ལེགས་ཤོམ་ཅིག་སྦེ་སླབ་མ་བཏུབ། དེ་ལས་ཏེ་རྩྭ་རིན་ཆུ་རིན་འདི་ཚུ་ཡང་འཇལ་ནི་གི་ལོ་རྒྱུས་འདི་ཚུ་ཡང་ལེགས་ཤོམ་ཅིག་སྦེ་སླབ་མ་བཏུབ་པས། འབདཝ་ད་ལུ་ཏེ་མོ་ཡང་ངོ་ཚ་སུ་ཅིག་སྦེ་ཏེ་མོ་གིས་ཡར་ལུ་ད་བློ་འདི་བཟོ་བཟོ་སྟེ་གི་སྦེ་ཞག་དག་པ་ཅིག་གི་རྒྱབ་ཁ་ལས་ཏེ་རྩྭ་རིན་ཆུ་རིན་འདི་ཚུ་ཏེ་འཇལ་ནི་ཨིན་ཟེར་ད་ཨ་ནི་སྦེ་ལོ་རྒྱུས་སླབ་སྦེ་བཞག་ཡི་པ་སྨོ་ལགས། ད་ག་དེ་སྦེ་ཨིན་རུང་ར་ཏེ་དེ་ནང་ལུ་ཏེ་སྒར་འདི་བཏབ་སྦེ་ཞག་གསུམ་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་ཞག་གསུམ་གྱི་རིང་ལུ་ཏེ་དེ་ནང་ལུ་སྒར་ནང་སྡོད་མི་མི་འདི་ཚུ་གིས་དེ་ལས་ཏེ་རྩྭ་ཡོན་ཏེ་རྩྭ་ར་མེདཔ་བཏང་། དེ་ལས་ཏེ་ཤིང་ཡོན་ཤིང་འདི་ཚུ་ར་མེདཔ་བཏང་སྦེ་ཏེ་ག་དེ་སྦེ་ཨིན་རུང་ར་ཏེ་ཁོང་ཆ་ཁྱབ་ཀྱིས་དེ་ནང་ལུ་ཏེ་ལོངས་སྤྱོད་པ་མ་ཚད་དེ་ལས་ཏེ་དེ་ནང་གི་རྩྭ་དང་ཤིང་མེ་ཏོག་འདི་ཚུ་མེདཔ་བཏང་སྟེ་གི་སྦེ་ད་ཨ་ནི་སྦེ་ཞག་གསུམ་ལངམ་ད་ལུ་ད་དེ་ལས་ཏེ་དོ་རུང་དཔོན་གེ་སར་རྒྱལཔོ་འདི་ལུ་ཨ་ནེ་ཐུགས་རྗེ་ཅནམ་འདི་གིས་ཏེ་ལུང་བསྟན་ཅིག་དེ་སྦེ་གནང་ཡི་ཟེར་ཨིན་པས་ལགས། ད་ད་རིས་ཁྱོད་ཀྱིས་ད་ཨ་ནི་གི་ས་གོ་འདི་ནང་ལུ་ད་ཧོར་གྱི་ཨ་ནི་ཧོར་གྱི་རྒྱལཔོ་གསུམ་འདི་གི་ཏེ་བླ་ཉ་སྤུན་གསུམ་ཟེར་འདུག་པ་སྨོ་ལགས། ཨ་ནི་ལོག་ཅི་ར་ཐོན་འདུག་ལགས། ད་ཨ་ནི་གི་ཆུ་འདི་ནང་ཡོད་དོ་མས་ལགས། ཐང་འདི་གི་མཐའམ་བདའ་སྟེ་ཡོད་མི་གི་ཏེ་ཆུ་འདི་གི་ནང་ལུ་ཏེ་བླ་ཉ་འདི་ཚུ་ཨ་ནི་ཁར་གནས་དོ་ཨིན་མས་པ། ད་ཨ་ནི་བླ་ཉ་སྤུན་གསུམ་འདི་ཏེ་བླ་ཉ་སྤུན་གསུམ་འདི་ཁྱོད་ཀྱིས་ད་རིས་བཏུལ་ནི་གི་དུས་ཚོད་རན་ཆི་ཡི་ཟེར། ད་ག་དེམ་ཅིག་སྦེ་ད་ཨ་ནི་བླ་ཉ་སྤུན་གསུམ་འདི་ཏེ་གུར་དཀར་རྒྱལ་པོའི་གི་བླ་ཉ་འདི་ཁྱོད་ཀྱིས་བཏུལ་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ཧོར་གུར་དཀར་རྒྱལཔོ་འདི་བཏུལ་ནི་གི་རེ་བ་ཁྱོད་ཀྱིས་མ་བསྐྱེད་ཟེར། ཁྱོད་ཀྱིས་ཧོར་གུར་དཀར་རྒྱལཔོ་འདི་བཏུལ་ཚུགས་ཀྱི་རེ་བ་ར་མ་བསྐྱེད་ཟེར། དེ་ལས་དེ་ར་མ་ཚད་ཏེ་ཧོར་གུར་དཀར་རྒྱལཔོ་འདི་བཏུལ་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་གུར་སེར་འདི་དང་ཏེ་གུར་ནག་རྒྱལཔོ་གཉིསཔོ་འདི་དེ་ལས་ཏེ་བཏུལ་ས་ཅི་རུང་ར་དེ་ལས་ཏེ་ཁུངས་ག་ནི་མེད་ཟེར། ད་ཨ་ནི་ཁོང་གཉིས་བཏུལ་ས་ཅི་རུང་ར་ཏེ་གུར་སེར་དང་གུར་ནག་གཉིསཔོ་འདི་གི་བླ་ཉ་གཉིསཔོ་འདི་དེ་ལས་བཏུལ་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ཨ་ནི་དེ་ལས་བླ་ཉ་འདི་ཚུ་གིས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་བདུད་ངན་པ་ལུ་འགྱུར་ཏེ་གི་སྦེ་གནམ་མེད་ས་མེད་མ་རུངས་པ་ཐལ་ཏེ་གི་སྦེ་དེ་ལས་ཏེ་སྤྱིར་བཏང་གི་འཛམ་བུ་གླིང་འདི་གི་ནང་དུ་ཉིད་ལས་ཏེ་བོད་ཀྱི་ས་གོ་འདི་ཚུ་ནང་ལུ་ཏེ་མི་དང་དེ་ལས་ཏེ་འགྲོ་བ་སེམས་ཅན་ག་ཅི་འདི་ཚུ་ལུ་ར་གནོད་ནི་གི་ཏེ་ཉེན་ཁ་ཡོད་ཟེར། ད་དེ་འབད་ནི་འདི་གིས་ཧོར་གུར་དཀར་རྒྱལཔོ་འདི་བཏུལ་དགོ་རུང་ཏེ་ཁོ་གི་བླ་ཉ་འདི་བཏུལ་ར་བཏུལ་དགོ་ཟེར། ད་གུར་སེར་དང་གུར་ནག་གཉིསཔོ་འདི་བཏུལ་ས་ཅི་རུང་ར་བླ་ཉ་འདི་བཏུལ་མ་ཚུགས་པ་ཅིན་ཏེ་ཨ་ནི་བཟུམ་མའི་གི་མ་འོངས་པ་ནང་ལུ་ཏེ་དཀའ་ངལ་ལེ་ཤ་ཐོན་ནི་ཨིན་ནི་མས། དེ་འབད་ནི་འདི་གིས་ད་རིས་ཁྱོད་ཀྱིས་དེ་ནང་ཡོད་མི་གི་བླ་ཉ་འདི་ཚུ་བཏུལ་ར་བཏུལ་དགོ་ཟེར། ད་ཨ་ནི་སྦེ་ལུང་བསྟན་བྱུང་བ་ལྟར་དུ་གེ་སར་རྒྱལཔོ་འདི་གིས་དེ་ལས་འབདན་ཏེ་ད་ཉ་བའི་གི་ཉ་བཟུམ་མའི་གི་ཉ་རོགསཔ་དཔོན་གཡོག་11ལུ་སྤྲུལ་ཞིནམ་ལས་ད་ཨ་ནི་བླ་ཉ་སྡོད་སའི་གི་ཏེ་སྦ་ཆེན་ཉ་ས་གོང་མ་ཟེར་མི་འདི་གི་ད་ཨ་ནི་ནང་ལུ་ཏེ་གུར་དཀར་གུར་ནག་གུར་སེར་གསུམ་གྱི་བླ་ཉ་འདི་ད་ཨ་ནི་ནང་ལུ་ཡོདཔ་ཨིན་ཟེར་མས་པ་ལགས། དེ་ནང་ལུ་ཏེ་ཨ་ནི་བླ་ཉ་རེ་རེ་ལུ་དེ་ལས་ཁོང་ཉ་དེ་ལས་ཏེ་འཁོར་བཟུམ་སྦེ་ཏེ་ཉ་གི་བློན་པོ་ཟེར་ཏེ་བརྒྱ་གིས་བསྐོར་ཏེ་གི་ད་ཨ་ནི་སྦེ་ཡོདཔ་ཨིན་ཟེར་ཨིན་པས་ལགས། ཆུ་འདི་ནང་ལུ་ཏེ་ཡོད་པའི་གི་སྲོག་ཆགས་འདི་ཚུ་ག་ར་ཁོང་གི་དབང་དུ་བསྡུ་སྟེ་གི་སྦེ་ད་ཨ་ནི་ནང་ལུ་དེ་ལས་ཏེ་ཡོད་མི་གི་འདི་ནང་ལུ་ཏེ་ཁོང་གིས་ཨ་ནི་གི་ས་གོ་ནང་ལུ་སོང་ཞིནམ་ལས་འབད་ཞིནམ་འདི་ནང་ལུ་ད་ང་བཅས་འབད་བ་ཅིན་ཏེ་བྱ་ཉ་བཟུང་ནི་གི་སྒྲོ་ཏེ་ཉ་བཟུང་ནི་གི་དེ་ལས་ཏེ་ཧིང་འདི་ཚུ་དེ་ནང་བཙུགས་འབད་ཞིནམ་ད་ཉ་བཟུང་ནི་ཉ་ལ་ལུ་ཅིག་ཕོཝ་བཀག་ལ་ལུ་ཅིག་དེ་ནང་ར་གཏུབ། ད་ཨ་ནི་བཟུམ་གྱི་འདྲ་མ་འདྲ་ལེ་ཤ་འབདཝ་ད་ལུ་ཏེ་དོ་རུང་ཏེ་དེ་ཚེ་གི་ཉིནམ་འདི་ནང་ལུ་ཏེ་སེང་ལྕམ་འདི་ཡང་ཨ་ནི་ཧོར་གུར་དཀར་རྒྱལ་པོའི་གི་ཕོ་བྲང་གི་ཡང་ཐོག་ལས་སྦེ་ཐོག་གནམ་མེད་ས་མེད་སྦོམ་ཡོད་ནི་འདི་གིས་ཕྱི་ཁར་བལྟ་སའི་གི་ས་གོ་ཡོད་ཟེར་མས་པ་ཏེ། ད་ཨ་ནཱ་ལས་སྦེ་མོ་གིས་དེ་ལས་ད་རྒྱང་ཤེལ་འདི་བཙུགས་ཏེ་གི་སྦེ་བལྟཝ་ད་འབད་བ་ཅིན་ད་ཨ་ཕི་གི་ཉ་འདི་ཚུ་གི་སྡོད་སའི་གི་དེ་ལས་ད་སྦ་ཆེན་ཉ་ས་གོང་མ་ཟེར་མི་འདི་ནང་ལུ་དོ་རུང་དེ་ནང་གི་སྒར་འདི་ནང་ཡོད་མི་མི་འདི་ཚུ་གིས་ད་དེ་ལས་དེ་ནང་གི་རྩྭ་དང་ཆུ་འདི་ཚུ་ལུ་ག་མནོ་སྦེ་ལོངས་སྤྱོད་པ་མ་ཚད་ཕི་ནང་གི་ཉ་འདི་ཚུ་ཡང་ཨ་ནི་སྦེ་བཟུང་། ཉ་ལ་ལུ་ཕོཝ་བཀག་ལ་ལུ་གཏུབ། ད་ཨ་ནི་སྦེ་འབད་ས་ལུ་མོ་གིས་མཐོང་ཞིནམ་ལས་ད་ ད་དེ་ལས་ཏེ་འདི་གི་ནང་དོན་ཉིད་ལས་ད་གུར་དཀར་རྒྱལ་གུར་ནག་གུར་སེར་གསུམ་གྱི་ད་ཨ་ནི་བླ་ཉ་གསུམ་འདི་དེ་ག་ལས་ཁོང་གིས་ཏེ་དེ་ལས་ཆུ་འདི་ནང་ལས་དེ་ལས་ཨ་ནི་ཕྱི་ཁ་ལུ་དེ་ལས་ཏེ་བཏོན་ཚར་ལོ་ཟེར་ཨིན་པས་ལགས། ད་ཉ་འདི་ཚུ་གཞན་དང་མ་འདྲཝ་སྦེ་ད་ཨ་ནི་སྦེ་དེ་ལས་ཡོད་ཟེར་ཨིན་པས་ལགས། གཟུགས་ཁ་ལུ་གསེར་གྱི་ཏེ་རྟགས་སྦེ་དེ་ལས་ཏེ་དེ་བཟུམ་སྦེ་དེ་ལས་ཏེ་གཡུ་ཡི་གི་མིག་ཏོ་དེ་ལས་ཨ་ནི་བཟུམ་སྦེ་མ་འདྲཝ་སྦེ་ཡོད་མི་གི་ཉ་འདི་ཚུ་ཏེ་མོ་གིས་ནཱ་དེ་སྦེ་བལྟཝ་ད་འབད་བ་ཅིན་ཧེ་མ་ཤན་པ་རྨེ་རུ་རྩེ་གིས་དེ་ལས་ཏེ་གེ་སར་རྒྱལ་པོའི་གི་ཉ་སྦོམ་ཅིག་ལུ་སྤྲུལ་པ་སྟོན་ཏེ་གི་སྦེ་དེ་ལས་ཕི་ནང་གི་གྲུ་པ་འདི་ཚུ་ཆུ་ནང་བཏབ་པའི་སྐབས་སུ་ལུ་ཏེ་གུར་དཀར་རྒྱལཔོ་འདི་གིས་ཏེ་ཁོ་གི་བླ་ཉ་ཨིན་ཟེར་སྡོད་ཅི་པ་སྨོ་ལགས། ཏེ་དེ་གི་སྐབས་ལུ་ཤན་པ་རྨེ་རུ་རྩེ་གིས་འདི་གུར་དཀར་རྒྱལ་པོའི་གི་བླ་ཉ་མེན་ཟེར། ཏེ་གུར་དཀར་རྒྱལ་པོའི་གི་བླ་ཉ་ཟེར་མི་འདི་ཨ་ནི་བཟུམ་ཅིག་དགོ་ཟེར་གྱི་ལོ་རྒྱུས་འདི་ཧེ་མ་ཤན་པ་རྨེ་རུ་རྩེ་གིས་བཤད་བཤདཔ་འབད་ནི་འདི་གིས་དེ་ལས་ཏེ་སེང་ལྕམ་གྱི་སེམས་ཁ་ལུ་ཏེ་ཨ་ནི་ཡོད་པས་ཟེར་མས། ཏེ་ཡོད་པ་ལྟར་དུ་མོ་གིས་བལྟཝ་ད་ལུ་ད་ཨ་ནི་སྦེ་ཐོན་ནི་འདི་གིས་ཝའི་ད་འབདན་ད་འདི་ཁོང་གིས་བཤད་མི་གི་བླ་ཉ་འདི་ར་ཨིན་མས་སྨ་རེ་ཟེར། ད་འབདན་སྐྱེ་ས་སྐྱེ་ད་ཡི་ཟེར། ལེགས་ཤོམ་ཅིག་རྩ་ལས་མ་འགྱོ་ཟེར་ཞིནམ་ད་ཉ་འདི་ནམ་ཅིག་གི་ཚེ་ཐོནམ་ད་ལུ་དེ་ནང་ཨ་ནི་ལྕགས་ཀྱི་རིགཔ་འདི་འདི་ཚུ་གཡུ་ཡི་སྨན་འདི་ཚུ་བཏང་དགོ་ཟེར། དེ་ནི་ང་བཅས་ཀྱིས་ཧེ་མ་ལས་མེདཔ་བཟོ་ད་ཡི་ཟེར། ད་དེ་ཚུ་ཉ་འདི་ཚུ་ཕྱི་ཁར་ཐོན་མི་གི་སྐབས་ལུ་དེ་ཚུ་བྱིན་ནི་མེད་པའི་གི་འོག་ལས་ད་གུར་དཀར་རྒྱལཔོ་གུར་ནག་རྒྱལཔོ་གུར་སེར་རྒྱལཔོ་གསུམ་གྱི་བླ་ཉ་འདི་ད་སྲོག་འདི་ལུ་སྐྱོན་མེདཔ་ཅིག་སྲོག་འདི་བླུ་ཚུགས་པ་ཅིན་ཟེར་མོ་མནོ་བསམ་བཏངམ་རྣམ་རྟོག་ལངས་ཏེ་གི་སྦེ་འབད་ཞིནམ་ག་ལུ་ཡང་སླབ་ལོང་མེད་པར་སྦེ་འབད་ལོང་བཅའ་ལོང་མེད་པར་སྦེ་མོ་ར་རྐྱངམ་ཅིག་གནམ་མེད་ས་མེད་འགྱོ་འགྱོ་སྟེ་གི་སྦེ་དེ་ལས་ཏེ་རྟ་འདི་ཁ་ལུ་ཞོན་ཏེ་གི་སྦེ་འབད་ཞིནམ་ད་ཨ་ཕི་ནང་ལུ་ལྷོད་ཅི་ཟེར་ཨིན་པས་ལགས། ཉ་འདི་བཟུང་སའི་ས་གོ་འདི་ནང་ལུ། ད་ཨ་ཕི་ནང་སོང་སྟེ་གི་སྦེ་ཏེ་ཉ་རོཔ་འདི་ཚུ་ལུ་མོ་གིས་སླབ་ཅི་ཟེར་མས། ཝའི་ཁྱེད་ཆ་ཁྱབ་ཀྱིས་ལུ་དེ་ལས་ཏེ་མཚམས་ཚོད་མིན་འདུག་སྨ་རེ་ཟེར། ད་དང་པ་ར་ཏེ་ཨ་ནི་སྦེ་ཏེ་སྒར་བཅག་པའི་ཟེར་སླབ་མི་མེད་པར་ཐང་ག་ར་ད་ཨ་ནི་སྦེ་ཏེ་བཀང་སྟེ་སྒར་བཅག་ཐང་ནང་ལུ། དེ་ལས་རྩྭ་རིན་ཆུ་རིན་འཇལ་ནི་མེད་པར་ད་ཨ་ནི་སྦེ་འབད་ཡི་ཟེར། ཏེ་ད་བར་ན་ཀོ་ལུ་ང་ཁྱེད་ཀྱིས་འབད་སའི་ས་གོ་ནང་འོངམ་ད་ལུ་ང་གིས་རོ་ཁྱི་པ་བཏང་སྟེ་གི་སྦེ། ད་མཐའ་མཇུག་ལུ་ལྷོདཔ་ད་ལུ་ཁྱེད་ཀྱིས་ཨ་ནི་ནང་ལུ་ཧོར་གུར་དཀར་རྒྱལ་པོའི་གི་བླ་ཉ་འདི་ཚུ་ཁྱོད་ཀྱིས་བཟུང་སྟེ་གི་སྦེ་ཁྱེད་ཀྱིས་བསད་ཟ་ནི་གི་རྩིས་རྐྱབ་ཨིན་པས་ཟེར། ཁྱེད་དེ་ནང་ཡོད་མི་གི་སྒརཔ་ཆ་ཁྱབ་ཀྱི་དེ་ལས་ཚོད་ལྟ་ནི་འདི་དང་སྙིང་རྗེ་འབད་ནི་འདི་ཏེ་མཚམས་ཚོད་སྦེ་འབད་བ་ཅིན་དགའ་འོང་སྨ་རེ་ཟེར། ཁྱེད་ཀྱིས་མཚམས་ཚོད་མིན་འདུག་ཟེར་ཞིནམ་ཏེ་མོ་གིས་དང་པ་ར་ཁོང་ཆ་ཁྱབ་ལུ་དེ་ལས་ང་བཅས་ར་འབད་བ་ཅིན་བདུད་རྩི་རྐྱབ་དོ་བཟུམ་སྦེ་ཚོགས་དང་བཟུམ་མའི་གི་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ཧོར་རྗེ་དཀར་ནག་སེར་དང་གསུམ་ཟེར། དེ་ཡང་ད་རེས་བུམོ་ངེ་གི་དེ་ལས་ང་ལུ་ཐུགས་རྗེ་གཟིགས་ཟེར། ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་ད་ནཱ་བ་ཆེན་ཉ་ས་གོང་མའི་གི་ས་གོ་འདི་ནང་ལུ་ཨིན་ཟེར། ད་ང་དང་ང་ངོ་མ་ཤེས་བཟུམ་ཅིག་འབད་བ་ཅིན་དཔོན་གུར་དཀར་རྒྱལ་པོ་གི་སྲསམོ་དེ་ང་ཨིན་ཟེར། ཁྱེད་ཆ་ཁྱབ་ནཱ་ཉན་ཟེར། ཁྱེད་ཉ་པ་ཉ་རོཔ་གནམ་མེད་ས་མེད་ཧམ་པ་ཅན་ཉ་རོཔ་གནམ་མེད་ས་མེད་སྤོབས་མཐོ་དྲགས། ཁྱེད་ཆ་ཁྱབ་ནཱ་ཚར་ཅིག་ཉན་སྨ་རེ་ཟེར། ང་བཅས་ཧོར་གྱི་རྒྱལ་ཁབ་ཨ་ཆེན་ཐང་པ་གྲུ་བཞི་འདི་ནང་ལུ་གནམ་ལུ་བྱ་རྒྱ་བཙུགས། ཏེ་ནམ་མཁའ་ལས་བྱ་ཡང་འཕུར་ས་མེད་ཟེར། བར་ན་ལུ་རླུང་རྒྱ་བཙུགས་ཏེ་གི་སྦེ་བར་ན་གི་རླུང་ཡང་འཕུར་ས་མེད་ཟེར། ས་གཞི་ལུ་ས་ཁ་ལུ་ས་རྒྱ་བཙུགས་ཏེ་གི་སྦེ་མི་ག་དང་ག་འོང་ས་ཅི་རུང་ར་ཁྲིམས་ལུ་ཨ་ནི་སྦེ་བཀལ་ཏེ་གི་སྦེ་ཁྲིམས་ལུ་བཏང་སྡོད་མི་གི་ས་གོ་ནང་ཨིན་ཟེར། དེ་ནང་ལུ་མི་ག་དང་ག་ཨིན་ས་ཅི་རུང་ར་དེ་ལས་ཏེ་དེ་ནང་ལུ་ག་ཐོབ་སྦེ་ཁྲིམས་དང་འགལ་ཏེ་གི་སྦེ་གོམ་ཐེངས་གང་ར་སྤོ་ཐོབ་མི་ཆོག་ཟེར། ཁྲིམས་དང་འགལ་བའི་བློ་ཚིག་དེ་ཅིག་ར་སླབ་ཐོབ་མི་ཆོག། ཁྲིམས་དང་འགལ་བའི་ལཱ་ཆུང་ཀུ་ཅིག་ར་དེ་ལས་ཏེ་འབད་ས་མེད་པའི་གི་ཏེ་ས་གོ་འདི་ནང་ལུ་ཁྱེད་ཆ་ཁྱབ་ཀྱིས་ཏེ་དང་པ་ར་ཨ་ནི་སྦེ་དེ་ལས་ཏེ་སྒར་བཅག། དེ་ལས་འདི་ནང་ལུ་ཨ་ནི་སྦེ་རྩྭ་དང་ཆུ་འདི་ཚུ་དེ་ལས་ཏེ་ཨ་ནི་སྦེ་ལོངས་སྤྱོད། དོ་རུང་དེ་གིས་མི་ཆོག་པར་ཁྱེད་ཀྱིས་ཧམ་ཆེ་གཏུམ་ཆེ་ག་བསྐྱེད་ཁྱེད་ཀྱིས་སྤོབས་ཁ་བསྐྱེད་དེ་གི་སྦེ་ད་རིས་འབད་ང་ལས་ཁྱེད་ཀྱིས་བ་ཤི་ཉ་ས་གོང་མ་ནང་གི་ཉ་འདི་ཚུ་དེ་ལས་ཏེ་ཕྱི་ཁར་བཏོན། ཡར་ལུ་བསད། ཡར་ལུ་ཕོཝ་བཀག། ད་ཨ་ནི་སྦེ་འབདཝ་ཨིན་པས་ཟེར། ད་ང་གིས་ཁྱེད་ལུ་ལེགས་ཤོམ་སྦེ་སླབ་གེ། ཁྱེད་ཀྱིས་དེ་ནང་གི་ཉ་འདི་མ་བསད་ཟེར། ཉ་ལུ་དེ་སྦེ་མ་འབད་ཟེར། དེ་གི་ནང་དོན་ཉིད་ལས་ཉ་གསེར་གྱི་མིག་ཏོ་དུང་གི་ཡ་སོ་ཅན་འདི་ཚུ་ཁོ་སྒེར་གཞིས་གསུམ་གྱི་ཏེ་བླ་ཉ་ཨིན་ཟེར། ད་དེ་འབད་ནི་འདི་གིས་ཁྱེད་ཀྱིས་ཏེ་ཉ་འདི་ཁྱེད་ཀྱིས་ཉ་འདི་བསད་དེ་གི་སྦེ་ཏེ་ཁུངས་མེད་ཟེར། ཏེ་ཉ་མ་བསད་ཟེར། ཉ་བསད་དེ་གི་སྦེ་ཏེ་ཁྱེད་ཀྱིས་མཚམས་ཚོད་མེད་པར་འབད་དེ་གི་སྦེ་ཧོར་གྱི་ཆུ་འདི་ཏེ་ག་ར་ཁྲག་ལུ་འགྱུར་བཏང་ད་ལོ་ཟེར། ད་ཆུ་འདི་ང་བཅས་ཆ་ཁྱབ་ལུ་དབང་མ་གཏོགས་ཅིག་ལུ་ཏེ་ཁྱེད་ཆ་ཁྱབ་ལུ་དབང་ནི་གི་རང་དབང་ག་ནི་མེད་ཟེར། ད་ཁྱེད་ཀྱིས་ཉ་སྦོམ་བསད་པ་མ་ཚད་ཉ་ཆུང་ཀུ་འདི་ཏེ་ཁྱེད་ཀྱིས་ཏེ་གྱངས་ཁ་ར་མེད་པར་སྦེ་ད་ཨ་ནི་སྦེ་བསད་དེ་གི་སྦེ་ཏེ་ཡར་སོང་ལོ་ཟེར། ད་དོ་རུང་དེ་གིས་མི་ཚད་པར་ད་ཁྱེད་ཆ་ཁྱབ་ཀྱིས་མཚམས་ཚད་ར་མེད་པའི་གི་ལཱ་ཏེ་གཞན་དང་གཞན་འབདཝ་ཨིན་པས་ཟེར། ད་དེ་སྦེ་མ་འབད་ཟེར། ཧོར་ལུ་ཁྲིམས་ཡོད་སྨ་རེ་ཟེར། རྒྱལ་ཁབ་ལུ་དཔོན་ཡོད་ཟེར། ཏེ་མཚམས་ཚད་ཡོད་པའི་གི་ལཱ་ཅིག་འབད་བ་ཅིན་ཏེ་དྲག་འོང་ཟེར། ད་མ་ད་ཁྱེད་ཆ་ཁྱབ་ཧོར་གྱི་དེ་བ་འདི་ཏེ་ཉ་འདི་ཚུ་ཤི་སོང་མི་ཚུ་ལོ་རྒྱུས་སོ་སོ་མས། མ་ཤི་མི་འདི་ཚུ་བཟུང་ཞིནམ་ལས་ལོག་སྟེ་གི་སྦེ་ར་ཏེ་ཆུ་ནང་བཏང་ཟེར། ད་དོན་དག་ག་ནི་མེད་པའི་གི་དེ་བཟུམ་གྱི་ཏེ་ལཱ་འདི་མ་འབད་བར་མཚམས་ཚད་བཟུང་སྟེ་གི་སྦེ་འབད་ཟེར། ད་ཁྱོད་མཚམས་ཚད་མ་བཟུང་པར་འབད་བ་ཅིན་ཏེ་ཨ་ནི་ཉབ་སྡེ་ཚན་11གི་གྲལ་ཁ་ལས་ཏེ་ཁོ་དཔོན་བཟུམ་ཅིག་འདུག་ཟེར་མས་པ། གོ་ལ་དམརཔོ་ཅིག་གྱོན་སྦེ་སྡོད་མི་ཅིག། ཏེ་ཁྱོད་ལུ་སླབ་ཨིན་ཟེར་སླབ་མས། ཁྱོད་ནཱ་ཉན་ཟེར། ད་ལྟ་མ་ཁྱོད་ཀྱིས་ད་ཨ་ནི་མཚམས་ཚད་མ་འབདཝ་བཟུམ་ཅིག་འབད་བ་ཅིན་ཏེ་ཁྱེད་ཧོར་གྱི་དེ་ལས་ཏེ་ཤན་པ་དང་བ་དུར་འདི་ཚུ་གིས་བཟུང་ཞིནམ་ལས་ཏེ་ཧོར་གྱི་ཁྲིམས་ལུ་ཏེ་བཙུགས་ནི་གི་ཉེན་ཁ་ཡོད་སྨ་རེ་ཟེར། ཏེ་མདའ་གིས་འབག་སྦེ་བཙུགས་ནི་ཉེན་ཁ་ཡོད། དེ་ལས་ཏེ་སྤྲིན་དཀར་གྱི་གུ་ལུ་བཀལ་ནི་གི་ཉེན་ཁ་ཡོད་ཟེར། ད་དེ་འོ་འདི་ད་ཁྱེད་ཆ་ཁྱབ་ཀྱིས་བླ་ཉ་འདི་ཚུ་མ་བསད་པར་སྦེ་ཏེ་བླ་ཉ་འདི་ཚུ་ཕར་བཏང་ཟེར། ད་ཁྱེད་ར་ཆ་ཁྱབ་སྦེ་ཁྱེད་ར་གི་སྒར་ནང་ལུ་ཁྱེད་ར་ཆ་ཁྱབ་སྦེ་ཉ་མ་བསད་པར་ཁྱེད་ར་གི་སྒར་ནང་ལུ་ལོག་སོང་ཟེར། ད་རིས་ང་ཧོར་གུར་དཀར་རྒྱལ་པོའི་གི་སྲསམོ་ང་གིས་ཁོང་ཆ་ཁྱབ་ག་ལུ་ཡང་མ་སླབ་པར་སྦེ་གཙང་བཏང་སྟེ་གི་སྦེ་ཁྱེད་ཆ་ཁྱབ་ལུ་གཏམ་དང་ལོ་རྒྱུས་སླབ་པར་འོངམ་ཨིན་ཟེར། ཏེ་ང་གིས་སླབ་མི་འདི་ལུ་ཉན། ག་དེམ་ཅིག་སྦེ་ཨ་ནི་སྦེ་ཉན་མ་བཏུབ་བཟུམ་ཅིག་འབད་བ་ཅིན་ཧོར་གྱི་རྒྱལ་ཁབ་འདི་ནང་ལུ་ཧོར་གྱི་ཤན་པ་དང་བ་དུར་ཟེར་མི་འདི་ཚུ་ལུ་སྙིང་རྗེ་ཟེར་མི་འདི་ཡོད་མི་འདི་ཕུད་རྡོག་ཅིག་ར་མེད་སྨ་རེ་ཟེར། ཧོར་གྱི་བ་དུར་དང་ཤན་པ་ཟེར་མི་འདི་ཚུ་མི་བསད་ནི་གི་གོ་སྐབས་ཐོབ་པ་ཅིན་ཁོང་གནམ་མེད་ས་མེད་དགའ་ཚོར་སྦེ་བརྩིཝ་ཨིན་ཟེར། མི་བསད་ནི་ཟེར་མི་འདི་ལུ་ཁོང་གིས་གནམ་མེད་ས་མེད་སྤྲོ་བ་སྦེ་བརྩི། དེ་འབད་ནི་འདི་གིས་ཁོང་གིས་ཤེསཔ་བཟུམ་ཅིག་འབད་བ་ཅིན་ཁྱེད་ར་ཆ་ཁྱབ་ཀྱི་སྲོག་ལུ་ཐུག་སྟེ་ཉེན་ཁ་ཏན་ཏན་ཨིན་ཟེར། ད་ཧོར་གྱི་བ་དུར་ཤན་པ་ཟེར་མི་ཚུ་གི་རྣམ་ཅོ་ཁ་ལུ་ཆོས་ཟེར་མི་འདི་མ་པ་ལས་ར་གོ་ར་མ་གོ་ཟེར། དེ་མ་གོ་བའི་རྒྱུ་མཚན་གྱིས་ཁོང་གིས་བསད་ནི་དང་བརྡུང་ནི་འདི་ཚུ་ལུ་འདི་ཁོང་གནམ་མེད་ས་མེད་ཏེ་སྤྲོ་བ་སྐྱེས་སྡོདཔ་ཨིན། དེ་འབད་ནི་འདི་གིས་ཏེ་ང་གིས་ཁོང་གིས་མ་ཤེསཔ་སྦེ་ཁྱེད་ལུ་རྒྱབ་ཁ་ལས་སླབ་མི་གི་བློ་འདི་ཁྱེད་ཀྱིས་ཉན་ད་ཟེར། དེ་མེན་པ་ཅིན་ཏེ་ལྟ་མ་ཏེ་ཨ་ནི་ཁོང་ལུ་ཆོས་ཟེར་མི་འདི་མ་གོ་ནི་འདི་གིས་བསད་ནི་དང་བརྡུང་ནི་ལུ་ཁོང་འཚེར་བ་ག་ནི་ཡང་མེད། དེ་འབད་ནི་འདི་གིས་དེ་ལས་ཁྱེད་ར་ཆ་ཁྱབ་ཀྱི་སྲོག་ལུ་ཐུག། ཧོར་གྱི་བ་དུར་དང་ཤན་པ་ཟེར་མི་ཚུ་འཆི་བདག་གཤིན་རྗེ་གི་ཕོ་ཉ་བཟུམ་ཅིག་ཨིན་ཟེར། བདུད་ར་ཨིན་ཟེར། ད་ཨ་ནི་གི་ལག་པ་ལས་ཁྱེད་ཐར་ཚུགས་པར་ལཱ་ཁག་ཅིག་འོང་སྨ་རེ་ཟེར། ད་དེ་འོ་འདི་དེ་ལས་ཏེ་ཉ་གི་ཤ་ཅིག་ཟ་ནི་གི་དོན་དག་ལུ་རང་གི་སྲོག་འདི་རོགས་ཀྱི་ལག་པར་སྤྲོད་པ་ཅིན་འགྱོད་པ་ག་ནི་ཡང་མེད། དོན་དག་ག་ནི་ཡང་མེད་ཨིན་ཟེར། དེ་འོ་འདི་ཁྱེད་འདི་ནང་ཡོད་མི་གི་ཉ་རོཔ་ཁྱེད་ར་11འདི་ཁྱེད་ཆ་ཁྱབ་ཀྱི་སྲོག་འདི་ཉ་གི་ཤ་འདི་དང་གཅིག་ཁར་བརྗེ་སྟེ་གི་སྦེ་དོན་དག་ག་ནི་ཡང་མེད། ཏེ་དེ་འོ་འདི་དེ་ལས་མཚམས་ཚོད་ཅིག་སྦེ་འབད་ཟེར། ད་ཨ་ནི་གུར་དཀར་རྒྱལཔོ་ངེའི་སྲསམོ་ངེ་གི་བསླབ་བྱ་བཟུམ་ཅིག་སྦེ་ཏེ་ཁྱེད་ཆ་ཁྱབ་ལུ་སླབ་ཨིན་ཟེར། ཁྱེད་ག་ར་ཕོ་རྒྱས་ཨིན་པས་ཟེར། ཕོ་རྒྱས་འདི་ལུ་ཕོ་རབ་འདི་བཟུམ་ཅིག་འབད་བ་ཅིན་ཕོ་རབ་འདི་ལུ་ཏེ་གཏམ་འདི་ཕར་ད་བཤད་པའི་གི་སྐབས་སུ་ལུ་བློ་འགོ་བཙུགས་པའི་སྒང་ལས་ར་དེ་གི་གོ་བ་འདི་ཧ་གོ་སྟེ་གི་སྦེ་བློ་འདི་གི་དོན་དག་འདི་ཧ་གོ་སྟེ་གི་སྦེ་དེ་ལས་ཏེ་འབད་ཤེས་ཟེར། ད་ཕོ་འབྲིང་འདི་ཨིན་ཟེར་ཅི་རུང་ར་བློ་འགོ་བཙུགསཔ་ད་ལུ་དོན་དག་འདི་ཧ་མ་གོ་ཟེར་ཅི་རུང་ར་བློ་འདི་མཇུག་བསྡུ་ཚརཝ་ད་ལུ་དེ་ལས་ཏེ་དེ་གི་བློ་གི་དོན་དག་འདི་ཚུ་སེམས་ཁར་བཞག་སྟེ་གི་སྦེ་ཏེ་དེ་དང་འཁྲིལ་ཏེ་གི་ལཱ་འབདཝ་ཨིན་ཟེར། ཏེ་ཁྱེད་སྐྱེས་པ་ཕོ་སྐྱེས་པ་ཕོ་རབ་ཨིན་པ་ཅིན་ད་སྐྱེས་པ་ཕོ་འདི་འབྲིང་ཨིན་པ་ཅིན་ཏེ་རབ་ཨིན་པ་ཅིན་ངེ་གི་བློ་འདི་འགོ་བཙུགས་པའི་སྒང་ལས་ར་ཏེ་ལེབ་སྟོན་པའི་སྒང་ལས་ཟུར་སྟོན་པའི་སྒང་ལས་ལེབ་གོ་སྟེ་གི་སྦེ་ཁྱེད་ཀྱིས་འབད་དགོ་ཟེར་སླབ་མས། ཏེ་དེ་སྦེ་འབད་མ་ཚུགས་ཟེར་ཅི་རུང་ར་ཕོ་འབྲིང་ཨིནམ་བཟུམ་ཅིག་འབད་བ་ཅིན་བློ་འདི་འགོ་བཙུགསཔ་ད་ཧ་གོ་མ་ཚུགས་ཟེར་ཅི་རུང་ར་མཇུག་བསྡུ་བའི་སྒང་ལས་དེ་གི་དོན་དག་འདི་ཆ་ཚང་ཅིག་ཏེ་ཧ་གོ་ར་གོ་ཟེར། ད་དེ་འབད་ནི་འདི་གིས་ངེ་གི་སླབ་མི་གི་བློ་འདི་ཁྱེད་ཀྱི་སེམས་ཁར་བཞག་ཞིན་ན་སྦེ་འབད་ཟེར། དེ་མེན་པར་ཕོ་ཐ་མ་ཕོ་གི་ཅོ་ཅོ་འདི་ཚུ་བཟུམ་ཅིག་འབད་བ་ཅིན་དེ་ལས་ཏེ་ནཱ་ལས་ཕར་ད་འདི་བློ་ག་དེ་སྦེ་ བཤད་སླབ་རུང་སླབ། བློ་འགོ་བཙུགས་རུང་བཙུགས། མཇུག་བསྡུ་རུང་བསྡུ། ཏེ་ཕར་བལྟ་སྟེ་གི་སྦེ་བློ་སླབ་རིང་གི་འདི་དོ་རུང་ཚུར་བལྟ་སྟེ་གི་སྦེ་གནམ་མེད་ས་མེད་དགྲ་སྐད་ནཱ་ལས་ཕར་སླབ་མི་འདི་ཉན་ཁུངས་མེད་པར་སྦེ་ད་ཨ་ནི་སྦེ་འབད་ཡི་གི་སྲོལ་ཡོད་ཟེར། ད་དེ་ལས་ཏེ་ནཱ་ལས་ཕར་ལུ་གཏམ་དྲང་པོ་ལེགས་ཤོམ་འདི་ཚུ་སླབ་པ་ཅིན་དོ་རུང་ཕར་ལས་ཚུར་ད་གནམ་མེད་ས་མེད་ཁ་ངན་ཚིག་ངན་སླབ་སྟེ་གི་སྦེ་འབདཝ་ཨིན། ད་ཨ་ནི་ཁྱེད་ཆ་ཁྱབ་ཕོ་རབ་དང་ཕོ་འབྲིང་འདི་ཨིན་པ་ཅིན་ཏེ་གོ་རྒྱུ་ཚོར་རྒྱུ་ཡོདཔ་ཅིག་འབད་ད་ཟེར། ཏེ་ཕོ་ཐ་མ་འདི་བཟུམ་ཅིག་འབད་བ་ཅིན་ཏེ་འབད་བཞག་དེ་སྦེ་ར་ཨིན་ཟེར། ཏེ་དེ་བཟུམ་མའི་གི་བློ་འདི་ཁྱེད་གདོང་ཁར་སླབ་དགོཔ་མེད་མས། ཁྱེད་དེ་ཚུན་ཚོད་ཕོ་རྒོད་ཅོག་ཅོག་འདི་ཏེ་མེན་མི་ཚུགས་འོང་ཟེར། ནཱ་ལས་ཕར་སླབ་ད་ལུ་གོ་ནི་ཡོད་པའི་གི་མི་ཅིག་བཤད་སླབ་ད་ལུ་ཁྱེད་ཆ་ཁྱབ་ཨིནམ་འོང་མེན་ན་ཟེར་ཨ་ནི་སྦེ་སླབ་ཨིན་མས་ལགས། ད་དེ་འབད་ནི་འདི་གིས་ཁྱེད་ཆ་ཁྱབ་ཕོ་རབ་དང་ཕོ་འབྲིང་འདི་ཨིན་པ་ཅིན་ང་སླབ་མི་གི་བློ་འདི་ཉན་ཞིན་ན་སྦེ་ད་རེས་ཉ་འདི་མ་བསད་པར་སྦེ་ཆུ་འདི་ནང་ལུ་བཏང་ད་ཟེར། དེ་སྦེ་འབད་མི་དགོ་པས་ཟེར། ད་ཧོར་གྱི་རྒྱལ་ཁབ་འདི་གི་ས་མཚམས་ཡང་ཁྱེད་ཀྱིས་ཧ་མ་གོཝ་ཨིནམ་འོང་ནི་མས་ཟེར། ཨ་ཆེན་ཐང་པ་གྲུ་བཞི་འདི་ནང་ལུ་ཡར་དཔའ་ལོ་ཟེར་གངས་ཡོད་དོ་མས། ཨ་ནི་མན་ཆད་ལས་ཧོར་ཆུ་ཁམས་པ་ཡན་ཆད་འདི་ཨ་ནི་གི་ཧོར་གྱི་ས་ཆ་ཨིན། དེ་ནང་གི་རྒྱལཔོ་འདི་དེ་ལས་ཧོར་གུར་དཀར་རྒྱལཔོ་འདི་ཨིན་ཟེར། ད་དེ་གི་འོག་ལས་ར་དེ་ལས་ཏེ་དེ་ནང་ལུ་ཏེ་གུར་དཀར་རྒྱལ་པོའི་གི་འོག་ལས་ཏེ་དེ་ནང་ལུ་དབང་ཚད་ཡོད་མི་འདི་ར་ཏེ་སྲསམོ་ང་ཨིན་ཟེར། དེ་འབད་ནི་འདི་གིས་ཁྱེད་ཆ་ཉ་པ་ཆ་ཁྱབ་ལུ་ཏེ་ང་དབང་ཚད་ཡོད་མི་གི་མི་ཅིག་གིས་ཁྱེད་ལུ་ཨ་ནི་སྦེ་སླབ་ད་ལུ་ཁྱེད་ཀྱིས་ཉན་ཁུངས་ཡོདཔ་ཅིག་ཏེ་འབད་བ་ཅིན་ཏེ་མི་དྲག་ག་ཟེར། ཏེ་མོ་གིས་ལོག་ཅི་ར་དེ་ལས་ཏེ་བཤད་སླབ་པའི་གི་དེ་ལས་ཏེ་ཁུངས་ཨིན་པས་ལགས། ང་བཅས་མཐར་ཐུག་ཁར་ལྷོདཔ་ད་ལུ་ང་གིས་སླབ་མི་འདི་ཉན་ད་པ་ཅིན་དྲག་འོང་སྨ་རེ་ཟེར་མས། ཧོར་གྱི་རྒྱལ་ཁབ་འདི་ནང་ལུ་མ་པ་ཨིན་ནི་འདི་དུས་མཐོ་ཤོས་འདི་རྒྱལཔོ་ཨིན། ཨིན་རུང་ར་རྒྱལཔོ་ཟེར་སླབ་རུང་ངེ་གི་ལག་པར་ཨིན་སྨ་རེ་ཟེར་མས་ལགས། ཡར་མཐོ་ཤོས་རྒྱལཔོ་མར་དམའ་བ་སྤྲང་པོ་ཅིག་ཡན་ཆད་ལུ་ད་ཨ་ནི་ཨ་ལུ་རྐངམ་བྱིས་པ་རྐངམ་སྤོ་འགྱོ་ཤེས་མི་ཅིག་ཚུན་ཆད་ལུ་ཏེ་དེ་གི་རྒྱལཔོ་འདི་གི་དབང་ཚད་ག་དེ་སྦེ་འབད་ནི་ཨིན་ན་ཡང་ཨ་ནི་ངེ་གི་ལག་པར་ཨིན་སྨ་རེ་ཟེར། ད་རྒྱལ་པོའི་གི་བཀའ་གནང་དགོ་རུང་རྒྱལཔོ་དགོངསམ་ཁྲེལ་བཀའ་བཀྱོན་གནང་དགོ་རུང་ཨ་ནི་ག་ར་ངེ་གི་ལག་པར་ཡོད་སྨ་རེ་ཟེར། ད་ཁྲིམས་ཅིག་བཏང་དགོ་རུང་ག་ཅི་འབད་དགོ་ཟེར་ཅི་རུང་ར་ཏེ་ངེ་གི་ལག་པར་ཨིན་ཟེར། དེ་འབད་ནི་འདི་གིས་ཧོར་གྱི་རྒྱལཔོ་ཟེར་སླབ་རུང་ར་མ་པ་ང་བཟུམ་ཅིག་ར་ཨིན། དེ་འབད་ནི་འདི་གིས་ཏེ་ང་གིས་ད་རིས་ལཱ་ཁག་སྦེ་ཁྱེད་འབད་སར་འོང་སྟེ་གི་སྦེ་ཏེ་ཧན་ཏོང་ཏོ་སྦེ་སླབ་ད་ལུ་ཁྱེད་ཀྱིས་ཉན་ཁུངས་ཡོདཔ་ཅིག་ཏེ་འབད་ད་ཟེར། ང་ཡང་ཧོར་གྱི་རྒྱལ་ཁབ་འདི་བདག་འཛིན་འབད་མི་བདག་པོ་ཅིག་ར་ཨིན་ཟེར། སྦྱིན་བདག་ཅིག་ར་ང་ར་ཨིན་ཟེར། ཏེ་ག་ཅི་འབད་ན་འདི་ཏེ་རྒྱལཔོ་ཟེར་སླབ་པའི་ང་ར་ལུ་དབང་ཚད་ཡོད་སྨ་རེ་ཟེར། ཨ་ནི་ཐག་ག་དེ་སྦེ་བཅད་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་འདི་དེ་ལས་ཏེ་རྒྱལཔོ་ཡོད་རུང་མ་གཞི་ངེ་གི་ལག་པར་ར་ཡོད་དོ་བཟུམ་ཅིག་ར་ཨིན། དེ་འབད་ནི་འདི་གིས་བློ་ཐེབས་བཟོ་མི་དགོ་པར་ང་ཧན་ཏོང་ཏོ་སླབ་པའི་སྒང་ལས་ར་ཁྱེད་ཀྱིས་ཉན་ད་ཟེར། ཏེ་གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལ་འགྲེལ་པ་མེད་ཟེར། ཏེ་མོ་གིས་ནཱ་ལས་ཕར་ལོ་རྒྱུས་དང་ཨ་ནི་སྦེ་སླབ་ད་འབད་བ་ཅིན་ཏེ་ཉ་རོཔ་ཁོང་11ཡོད་པའི་གི་གྲལ་ཁ་ལས་དེ་ལས་ཏེ་ཉ་པ་ཉ་རོཔ་གོ་དམརཔོ་གྱོན་མི་ཅིག་འདུག་ཟེར་ཨིན་པས་ལགས། ཨ་ནི་གི་ཕར་ལས་མོ་གི་གདོང་གིས་གནམ་མེད་ས་མེད་དགྲ་སྐད་འོང་མ་ཤེས། དེ་ལས་ཁོ་ཕར་ཉ་ཅིག་ཏེ་གསེར་ཉ་ཅིག་ཕོཝ་བཀག་སྟེ་གི་སྦེ་ཏེ་རྒྱུ་མ་ནང་ཁྲོལ་འདི་ཚུ་བཏོན་མི་ག་ར་ཨིན་མས་ཟེར་མས་ལགས། ཨ་ནི་ཕར་ལས་ཏེ་ཕོཝ་འདི་བཀག་རྒྱུ་མ་ནང་ཁྲོལ་འདི་ཉ་གི་རྒྱུ་མ་ནང་ཁྲོལ་ལྕེ་ཐག་ཁོ་ཁོ་དམར་ཚད་ཚད་ཁྲག་ཁོ་ཁོ་འདི་འབག་འོང་མི་ཤུལ། ལགཔ་གཡས་པ་གིས་ཨ་ནི་འབག་ལགཔ་གཡོནམ་འདི་གིས་ཤེལ་ལྕམ་གྱི་ང་བཅས་བཟུམ་ཅིག་འབད་བ་ཅིན་ལྟོ་ཁ་ནང་ལས་ཤེལ་ཡོད་ཤུལ། ལགཔ་གཡསཔ་འདི་གིས་དེ་ལས་ཏེ་ཨ་ནི་གི་གཏན་འཇགས་ཐེངས་མ་གསུམ་མས་ཟེར་མས། ཟ་ད་གིམ་ཏེ་ལོ་རྒྱུས་ག་ནི་མེད་པར་ཡ། ཁྱོད་མོ་རེངམ་ཁྱོད་བློ་མ་ར་མ་མེད་ཁ་མ་ར་མ་མེད་ཟེར་བ་ཅིན་ཁྱོད་ཨ་ནི་དགོངས་ནི་སྦེ་འོང་ཟེར་བ་ཅིན་གཏན་འཇགས་ཐེངས་མ་གསུམ་ཨིན་པས་ཟེར་ཨིན་པས་ལགས། གཏན་འཇགས་འདི་བླུགས་བཞག་པའི་ཤུལ་ཨམ་སྲུ་མོ་རེངམ་ཁྱོད་ཁ་མ་ར་མ་མེད། ཆུ་སྦྱིན་བདག་མེད་པར་རོགས་ཆུ་ས་ཁ་ལས་མར་འབབ་འོང་མི་འདི་ལུ་ཁྱོད་ཀྱིས་འདི་ལུ་དེ་ལས་ཏེ་བདག་པོ་འབད་ནི་གི་རྩིས་རྐྱབ་མས་ཟེར། ཉ་རོགས་ཆུ་ནང་ལས་ཐོན་ཏེ་གི་སྦེ་སྦྱིན་བདག་མེད་པའི་གི་ཉ་ང་བཅས་ར་གིས་བསད་ཟ་བཟུང་ཟཝ་ད་ལུ་དོ་རུང་ཁྱོད་འདི་ལུ་ཁག་མེད་པའི་འགན་འབག་སྟེ་གི་སྦེ་རྩིས་བདའ་བཏང་ནི་གི་ཁྱོད་ཀྱིས་རྩིས་རྐྱབ་ཨིན་པས་ཟེར། ཁྱོད་སྤྱིར་བཏང་གི་ཧོར་གྱི་རྒྱལ་ཁབ་འདི་དང་ཧོར་གྱི་མི་སེར་འདི་དང་གཞན་ཁ་གི་མི་འདི་ཚུ་ག་དང་མ་འདྲཝ་ཅིག་འདུག་ཟེར། དེ་གི་ནང་དོན་ཉིད་ལས་ཁྱོད་འབདན་ཨམ་སྲུ་མོ་རེངམ་ཁྱོད་འབདན་ཧོར་གྱི་མི་ག་དང་མ་འདྲཝ་ཅིག་ཁྱོད་ཨིན་མས་སྨ་རེ་ཟེར། ཧོར་གྱི་མི་ ག་དང་མ་འཆམ་ཅིག་ཨ་ནི་ཁྱོད་ཨིན་པས་ཟེར། དེ་སྦེ་ར་ཨིན་ཟེར་སླབ་མས། མི་འདི་བཟུམ་ཅིག་འབད་བ་ཅིན་མི་ལུ་སྦྱིན་བདག་ཡོད། མི་ལུ་རྩིས་བདག་ཡོད་ཟེར་སླབ་མས། ཆུ་རུང་སྦྱིན་བདག་མེད་པར་གངས་ལས་བབས་ཏེ་གི་སྦེ་ས་ཁ་ལས་མར་ལུ་ག་ཏེ་ལས་མར་ལུ་འགྱོ་མི་གི་ཆུ་དང་དེ་གི་ཆུ་གི་ནང་ན་ལུ་ག་གིས་བཙུགས་བཙུགསཔ་མེད། སྦྱིན་བདག་ག་ཡང་མེད་པའི་གི་ཉ་ལུ་ཁྱོད་ཀྱིས་ཁྲིམས་བཀལ་ནི་གི་མནོ་བསམ་བཏང་སྟེ་གི་སྦེ་ཁྱོད་ཁྲིམས་ཀྱི་ལོ་རྒྱུས་སླབ་པའི་གི་ཧོར་གྱི་མོ་རེངམ་ཁྱོད་ཟེར་སླབ་མས། ཁྱོད་ཀྱི་ཧམ་པ་འདི་ར་མཐོ་ར་མཐོ་ནི་ཁྱོད་མཐོ་ཡི། ཁྱོད་ཀྱིས་བདག་ཏུ་བཟུང་དགོ་པ་བཟུང་མི་དགོ་མི་ལུ་ཁྱོད་ཀྱིས་བདག་ཏུ་བཟུང་སྟེ་གི་སྦེ་ཁྱོད་ཀྱིས་ཨ་ནི་འབད་ནི་རྩིས་རྐྱབ་ཨིན་པས་ཟེར། ཁྲིམས་ཡོད་མི་གི་མི་ལུ་ཁྲིམས་བཀལ་ས་ཁྲིམས་མེད་པའི་གི་ཉ་ལུ་ཁྱོད་ཀྱིས་ཁྲིམས་བཀལ་ཡི་ལོ་ཟེར་ཨ་ནི་གི་རྩིས་རྐྱབ་སྡོདཔ་ཨིན་པས། དེ་འོ་འདི་ཁུ་སིམ་སི་སྦེ་མཚམས་ཚོད་བཟུང་ཆ་ར་ལོག་འགྱོ་བ་ཅིན་མི་དྲག་པས་ག་ཟེར། ད་ཨ་ནེམ་ཅིག་སྦེ་འགྱོ་བ་ཅིན་དྲག་འོང་། དེ་མེན་པ་ཅིན་དོ་རུང་ནཱ་ལས་ཕར་ལུ་རིང་སྨ་རེ་ཟེར་ཞིནམ་དེ་ལས་ཏེ་ཨ་ནི་གི་དེ་ལས་ཏེ་གླུ་ཅིག་དེ་ལས་མོ་གིས་བཏངམ་ཨིན་པས་ཟེར་ཨིན་པས་ལགས། ལགས་སོ། ད་རེས་ཁ་ནང་བཞག་གེ་ལགས། འཕྲོ་མཐུད་ནངས་པ་ལུ་ཞུ་གེ།